སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་མི་ཚུ་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཏེ་ད་ཅི་ང་བཅས་ཆུ་ཚོད་7གྱི་གནས་ཚུལ་འདི་མཇུག་བསྡུ་བའི་ཤུལ་ལས་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་ཕུལ་ནི་འདི་འགོ་བཙུགས་ཡི་ཟེར་ཞུ་ནི། ད་འདི་ལས་རིམ་དེ་སྦེ་འགོ་བཙུགས་དགོ་མི་འདི་ཡང་མ་གཞི་ད་འདི་གི་དམིགས་ཡུལ་དང་དེ་ལས་དམིགས་དོན་འདི་ཚུ་ག་ཅི་ར་ཨིན་ན། ད་འདི་ད་ཚར་གཅིག་ངེའི་ཆ་རོགས་བསོད་ནམས་སྟོབས་རྒྱས་ཀྱིས་ཏེ་ནཱ་ལས་མར་མ་བཏུབ་བཏུབ་སྦེ་ར་ཞུ་ཡི། ཨིན་རུང་ཏེ་ང་རའི་ཁ་ཐུག་ལས་ངོ་སྤྲོད་མདོར་བསྡུས་ཞུ་གེ་ལགས། འདི་གཙོ་བོ་ར་ད་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་ཚུ་ལུ་དེ་བཟུམ་གྱི་ཏེ་དྲི་ལན་གྱི་ཏེ་གོ་སྐབས་ཕུལ་དགོ་མི་འདི་ཡང་ཏེ་ང་བཅས་ར་ད་འབྲུག་པའི་མི་སེར་ཚུ་གིས་ཏེ་རང་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ལེགས་ཤོམ་སྦེ་ངོ་ཤེས་ནི་གི་གཅིག། དེ་ལས་དེ་ནང་དོན་གཉིས་ལས་ཏེ་ང་བཅས་ར་མི་གི་ཏེ་འོས་འབབ་དང་ལྕོགས་གྲུབ་འདི་ཚུ་ག་དེ་སྦེ་འདུག་ག་འདི་བལྟ་ནི་དང་དེ་ལས་ཁོང་ར་གིས་ཏེ་འདི་ནང་ལུ་ཏེ་བཅའ་མར་གཏོགས་དགོ་པའི་གི་དམིགས་ཡུལ་དང་དེ་ལས་དེ་གི་དམིགས་དོན་འདི་ཚུ་ཧ་གོ་ནི་གི་ཏེ་ཐབས་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི། ད་ནཱ་ལས་མར་ང་བཅས་ཀྱིས་ཏེ་ད་ཉིནམ་རེ་ཆ་ར་ཏེ་གཟའ་ཉིམ་དང་ཟླཝ་ཕར་གཏོགས་ཞིནམ་ལས་ཏེ་ཉིནམ་རེ་ཆ་ར་དེ་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་འདི་ཚུ་དེ་སྦེ་ཕུལ་གེ། ཏེ་ད་རེས་ད་ཅི་བཟུམ་ཅིག་འབད་བ་ཅིན་བཀྲ་ཤིས་སྒང་གི་ཏེ་ང་བཅས་ར་དང་འདོད་ཅན་གྱི་མི་ངོམ་ཅིག་གིས་བཅའ་མར་གཏོགས་ཅི། ཏེ་ད་ལྟོ་ང་དང་གཅིག་ཁར་ལུ་ཏེ་བཅའ་མར་གཏོགས་མི་བཟུམ་ཅིག་འབད་བ་ཅིན་ད་ང་བཅས་ར་མོང་སྒར་རྫོང་ཁག་ཏེ་བ་ལམ་རྒེད་འོག་ལས་མས། ཏེ་ཁོ་རའི་མཚན་འདི་འབད་བ་ཅིན་ཏེ་ཚེ་རིང་དཔལ་འབྱོར་ཟེར་དེ་སྦེ་ཞུཝ་མས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཏེ་ངོ་སྤྲོད་འདི་ཚུ་ལོགས་སུ་སྦེ་ཞུ་དགོཔ་མེད། ད་ལས་རིམ་གྱི་དམིགས་ཡུལ་འདི་ཚུ་ད་ཅི་ལས་ཞུ་ཚར་ཡི་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དུས་ཚོད་གནམ་མེད་ས་མེད་ཅིག་འཕྲོ་བརླག་མ་བཏང་བར་སྦེ་ཕྲང་ཕྲང་ས་ར་ད་ང་བཅས་ར་ནཱ་དང་འདོད་ཅན་གྱི་མི་ངོམ་ཏེ་ཚེ་རིང་དཔལ་འབྱོར་དང་གཅིག་ཁར་ལུ་ཏེ་འབྲེལ་བ་འཐབ་གེ་ཟེར་ཞུ་ནི། ལགས་སོ། ད་ད་རེས་ད་ཁྱོད་རའི་ཁ་ཐུག་ལས་འདི་ནང་ལུ་བཅའ་མར་གཏོགས་གནང་། དེ་ནང་ནི་ད་རེས་འགོ་བཙུགསཔ་ཅིག་ཏེ་ནཱ་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཁྱོད་རའི་གི་ད་ངོ་སྤྲོད་མ་པ་ཞུ་ནི་ཅིག་འདི་ང་ར་གིས་ཞུ་ཡི། ཨིན་རུང་ད་དེ་ལས་ལྷག་པའི་གི་ཏེ་གཞན་མི་ངོ་སྤྲོད་ཏེ་ལོགས་སུ་སྦེ་ཅིག་ཏེ་ཁྱོད་ར་གིས་ཞུ་ནི་རེ་ཡོད་པ་ཅིན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན། ལགས་སོ་ལགས། ཏེ་དང་པ་ར་ནི་རྒྱང་བསྒྲགས་འབྲུག་གི་རྒྱང་བསྒྲགས་དངོས་མཐོང་གཟིགས་གནང་མི་ཏེ་སྐུ་དྲིན་ཆེ་ཚུ་ག་ར་ལུ་ཏེ་སྐུ་གཟུགས་བཟང་པོ་དང་བཅས་པའི་ཏེ་བྱོན་པ་ལེགས་སོ་ཟེར་ཏེ་ཞུ་ནི་དང་བཅས་པའི་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་དེ་དང་འབྲེལ་སྦེ་ཏེ་ང་བཅས་ར་ནཱ་འབྲུག་གི་རྒྱང་བསྒྲགས་ལས་འཛིན་གྱིས་དེ་བཟུམ་ཅིག་གོ་སྐབས་གནང་མི་འདི་ལུ་ཏེ་ད་ཧིང་དང་པ་དཀྱིལ་ལས་ར་ང་རའི་ཧོངས་ལས་ཏེ་བཀའ་དྲིན་དགའ་ཚོར་ལས་ལོགས་སུ་སྦེ་ཞུ་གེ་ཟེར་ཞུ་ནི། ལགས། ཏེ་དེ་ལས་ད་ང་ར་གི་ཏེ་ངོ་སྤྲོད་མདོར་བསྡུས་ཅིག་ཞུ་རུང་ཞུ་འབད་བ་ཅིན་ཏེ་ང་ར་གི་མིང་འདི་ཏེ་ཚེ་རིང་དཔལ་འབྱོར་ཟེར་སླབ་ཨིན་ལགས། ཏེ་ང་ར་གི་སྐྱེས་ས་སྦོམ་ས་འབད་བ་ཅིན་ཏེ་ང་ར་གི་གཡུས་ཀྱི་མིང་འབད་བ་ཅིན་བྱ་དུང་། ཏེ་རྒེད་འོག་གི་མིང་འབད་རུང་ཞུ་འབད་བ་ཅིན་བ་ལམ་རྒེད་འོག། ཏེ་རྫོང་ཁག་འདི་མོང་སྒར་རྫོང་ཁག་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་ར་གི་ད་འདི་བཟུམ་མའི་གི་བཅའ་མར་གཏོགས་ནི་གི་ད་དམིགས་ཡུལ་དང་ལྟ་བ་འདི་ཚུ་ཏེ་རེ་འདུན་འདི་བཟུམ་མའི་གི་བཅའ་མར་གཏོགས་དགོ་པའི་གི་ཁུངས་དང་བཀོད་པ་འདི་ཚུ་ད་ང་ར་གིས་ད་ད་ལྟོ་ད་དུས་ཚོད་འཕྲོ་བརླག་མ་བཏང་ཞིནམ་ང་ར་གིས་ཐད་ཀར་དུ་སྦེ་ཞུ་ནི་ཟེར་ཞུ་ནི་ལགས། ད་ང་ར་གི་ད་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་དགོ་མི་ཁུངས་དམིགས་ཡུལ་ངོ་མ་འདི་ར་ཏེ་ང་ར་གིས་ད་ཧེ་མ་ལས་ར་ང་ར་གིས་དཀའཝ་སྤྱད་པའི་གི་ཏེ་འོང་མི་གི་མི་ཅིག་འབད་ནི་འདི་གིས་ལགས། ད་ང་ར་གིས་ཧེ་མ་ལས་ར་ཏེ་ང་ར་གི་ཏེ་ཉམས་མྱོང་ཏེ་མང་རབས་ཅིག་སྦེ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཕྱག་ཞུ་བའི་དེ་ཅིག་ཞུ་ནི་ལགས། ལགས། ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཏེ་ལོ་ངོ་11གི་རིང་ལུ་ད་ང་ར་ཏེ་འཆམ་པ་སྦེ་ལགས། ཏེ་ཨ་ནི་སྦེ་འཁྲབ་གཞས་སྦེ་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ལོ་ངོ་11གི་རིང་ལུ་ཏེ་ཕྱག་ཞུ་བའི་དེ་ཅིག་ཞུ་ནི། ལགས། དེ་ལུ་ཡང་ད་ང་ར་གིས་གོ་སྐབས་ཐོབ་ད་ལུ་ད་ང་ར་གིས་ཞུ་དགོཔ་བཅར་དགོཔ་འདི་ཚུ་ད་ལྟོ་བཀའ་དྲིན་དགའ་ཚོར་ཅིག་ཞུ་བཞག་དགོ་པས་ཞུ་ནི་ལགས། ད་ང་ར་གིས་ད་ལྟོ་ཚུན་ཚོད་ཀྱི་རིང་ནང་ལུ་ཏེ་ང་ར་གིས་ཏེ་ད་ལྟོ་ཚུན་ཚོད་ཀྱི་ནང་ལུ་འདི་བཟུམ་ཅིག་གི་བཅའ་མར་གཏོགས་ནི་གི་ཏེ་གོ་སྐབས་ཐོབ་མི་འདི་ཏེ་ང་ར་གིས་འཕྲོ་མཐུད་ཤེས་ཡོན་སྦྱང་ནི་གི་གོ་སྐབས་ཐོབ་མི་གཙོ་བོ་ར་ང་བཅས་ར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་བཀའ་དྲིན་ཨིན་ཟེར་ཞུ་ནི་ལགས། ལགས། ལགས། ཏེ་ང་ར་གི་ཤེས་ཚད་ཀྱི་ཐོག་ལས་ད་དུམ་གྲ་ཅིག་ཞུ་རུང་ཞུ་བ་ཅིན་ལགས། ད་ང་ར་གི་ཤེས་ཚད་འདི་ཏེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ལུ་ཏེ་ང་ར་འཕྲོ་མཐུད་ཤེས་ཡོན་སྦྱངས་སྦེ་ཏེ་ན་ཧིང་གནམ་ལོ་2016ལུ་མཇུག་བསྡུ་ཡི་ཟེར་ཞུ་ནི་ལགས། ལགས། ལགས། ད་གཞན་འདི་ཅིག་ཏེ་ང་ར་གི་ད་དཔེ་ཆ་འདི་ཐད་ལས་འབད་བ་ཅིན་ཏེ་ང་ར་གི་ད་སློབ་རིམ་10ལས་གཞན་འདི་ཅིག་ད་འཕྲོ་མཐུད་སྦེ་ར་བལྟ་ནི་གི་རེ་བ་དང་འདི་ཨིན་ཟེར་འབད་རུང་ང་ར་གི་ད་ཕམ་གྱི་ད་སྟབས་བདེཝ་མ་བདེཝ་ཐོན་སྦེ་ད་ང་ར་གི་ད་དེ་ལུ་ད་མ་དངུལ་གྱི་ཐད་ལས་སྟབས་བདེཝ་མ་བདེཝ་ཐོན་ཏེ་འབད་ནི་འདི་གིས་ཏེ་དཔེ་ཆ་བལྟ་ནི་གི་མ་ཚུགས་ཞུ་ནི་ལགས། ད་ཨིན་རུང་གཞུང་གིས་ང་བཅས་ཀྱི་ད་སློབ་རིམ་11པ་དང་12ཀྱི་ནང་ལུ་བལྟ་ནི་གི་ང་བཅས་ཀྱི་ད་སྐུ་གི་ཚད་གཞི་གི་བདག་མེད་བཟུམ་ལས་བརྟེན་ཏེ་གིས་སྦེ་ད་ང་ར་ཨ་ནེ་སྦེ་ལུས་སོ་ཞུ་ནི་ལགས། ཏེ་གནམ་ལོ་2006ལུ་ཏེ་ང་ར་ཨ་ནེ་སྦེ་ལུས་སོ་ཡི། ཏེ་ང་རའི་གནམ་ལོ་2006ལས་ཏེ་སློབ་རིམ་10པ་འདི་རྫོགས་སོ་མཇུག་བསྡུཝ་ཅིག་ཏེ་ང་ར་གིས་ད་ནཱ་ ཕྲང་སྦེ་ཕྲང་ས་ནཱ་ཐིམ་ཕུག་ལུ་འོང་ཞིན་ན་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཏེ་ང་གཡོག་གི་ས་སྟོང་ཆུང་ཀུ་ཅིག་འདུག་ཟེར་ཏེ་གོ་ཞིནམ་ལས་ཏེ་ང་ར་གིས་དང་དུ་ལེན་སྦེ་ཏེ་ང་བཙུགས་ཞིན་ན་ང་ར་གིས་བཙག་འཐུ་གྲུབ་ཅི་ཞུ་ནི་ལགས། ལགས། ཏེ་གནམ་ལོ་2007ལས་ཏེ་ང་ར་བཙག་འཐུ་གྲུབ་ཞིན་ན་དེ་ལས་ང་ར་ཐོ་བཀོད་གྲུབ་སྦེ་དེ་ལས་ང་ར་གིས་ཏེ་ཕྱག་ཞུ་སྦེ་ཏེ་གནམ་ལོ་2010གྱི་ཚུན་ཚོད་འདི་ང་ར་གིས་དཔེ་ཆ་ལྟ་མ་ཚུགས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནཱ་ཁོང་ར་གི་གོམས་འདྲིས་ལམ་ལུགས་ཨིན་ནི་འདི་གིས་ལགས། ང་བཅས་ར་གི་མ་བདེ་བའི་སྐབས་ལུ་ཏེ་སྦྱོང་བརྡར་དང་ལྷབ་དགོཔ་བཅའ་དགོཔ་ལེ་ཤ་ཨིན་ནི་འདི་གིས་ཏེ་ང་ར་གིས་ཏེ་གཙོ་བོ་ར་ཏེ་མ་གི་བརྩོན་ཤུགས་ཤུགས་སྦེ་མར་བྱིན་དགོ་ནི་འདི་གིས་ལགས། ད་ལགས། སྐུ་དྲིན་ལྷབ་མ་ཚུགས་ཞུ་ནི། ཏེ་གནམ་ལོ་2011ལས་ཏེ་10ལས་ཏེ་འགོ་བཟུང་སྦེ་ཏེ་ང་ར་གིས་ཀེལ་ཀིན་འབྲིང་རིམ་སློབ་གྲྭ་ནང་ལུ་ཏེ་ང་ར་གི་སློབ་རིམ་11ནང་ལུ་ཏེ་འཕྲོ་མཐུད་ཤེས་ཡོན་སྦྱང་ཡི་ཟེར་ལྷབ་ཅི་ཞུ་ནི་ལགས། དེ་ཡང་ཏེ་གནམ་མེད་ས་མེད་ད་ད་ལྟོ་ཞུ་ནི་གི་གོ་སྐབས་ཐོབ་ད་ལུ་ར་གཞུང་གི་བཀའ་དྲིན་ཆེཝ་ལས་བརྟེན་ཏེ་སྦེ་གནམ་མེད་ས་མེད་ཏེ་ང་ར་གི་ཡིད་ཆེས་དང་ངེས་རང་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། དེ་བཟུམ་མའི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས། དེ་ལས་གནམ་ལོ་12ལུ་ང་སློབ་རིམ་12པ་མཇུག་བསྡུ་ཡི་ལགས། དེ་ཡང་ང་ར་གི་ད་ཀོ་མརསི་དང་ཚོང་རིག་གི་འབྲེལ་བ་དང་གི་ཏེ་མར་ཆེད་ཚན་འབག་ལྷབ་ཅི་ཞུ་ནི། དེ་ནང་ན་ལུ་དེ་ལས་ང་ར་གི་ད་ཨ་ནི་སྦེ་ད་ཆོས་རྒྱུགས་བཀལ་སྦེ་ཞིན་ན་ད་ང་ར་གི་དེ་ལས་ད་ཡར་ཤེས་རབ་རྩེ་མཐོ་རིམ་སློབ་གྲྭ་ལུ་ཏེ་ང་གིས་ད་ཐོབ་ཅི་ཞུ་ནི་ལགས། སྐུ་ཚེ་གི་ཐོབ་ཅི། ད་BA in Geography and Economy ནང་ཐོབ་ཅི་ལགས། ད་ཨ་ནི་འབདཝ་ད་ལུ་ད་ང་ར་གིས་ད་ཕར་གོ་སྐབས་ཤེས་རབ་རྩེ་མཐོ་རིམ་སློབ་གྲྭ་ལུ་ནཱ་ཐོབ་ཅི་འབད་རུང་ད་ང་གིས་གོ་སྐབས་ལེན་མ་ཚུགས་ཞུ་ནི་ལགས། དེ་ག་ཅི་སྦེ་སྨོ་ཟེར་བ་ཅིན་ད་ང་ར་གིས་ད་གོ་སྐབས་ཐོབ་ཅི་འབད་རུང་ད་ང་འགྱོ་གེ་ཟེར་ད་མནོ་བསམ་ཅིག་བཏང་ཡི་ལགས། དེ་ཨིན་རུང་ད་ང་ར་གི་ད་ཕམ་ཉམ་ཆུང་འབད་ནི་ཞིནམ་ལས་ལགས། ཏེ་ང་བཅས་ར་གི་རྒྱབ་སྐྱོར་གནམ་མེད་ས་མེད་ལེགས་ཤོམ་ཅིག་ད་མེད་བཞིན་མེད་པ་ལས་བརྟེན་ཏེ་གིས་སྦེ་ང་ར་གིས་ད་ཨ་ནི་འབད་ནི་འདི་གིས་ད་ང་ར་གིས་ད་དགོངས་ཞུ་འགྱོ་དགོ་པས་ང་བཅས་ལགས། ད་ཧེ་མ་གི་འབད་བ་ཅིན་ཏེ་ལམ་ལུགས་སོ་སོ་ཨིན་ནི་དེ་ཡོདཔ་ལགས། ལགས། ད་ཤུལ་ལས་ཨ་ནི་ད་ང་བཅས་ར་གི་ཆོས་བལྟ་ནི་གི་འབད་བ་ཅིན་ཏེ་ཆོས་ཀྱི་ཨ་ནི་སྦེ་ད་ལམ་ལུགས་ཅིག་ཟེར་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱི་འདི་སྐབས་ལུ་འདི་མེད་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་འདི་ད་མེད་ཞིནམ་ལས་ཏེ་ང་བཅས་ནཱ་མར་ལས་འགྱོ་བ་ཅིན་ང་བཅས་ཨིན་ཅི་མིན་ཅི་དགོངས་ཞུ་སྦེ་འགྱོ་དགོ་པས། ད་ཨ་ནི་འབད་ནི་གི་གསུང་ནི་འདི་གིས་ད་ང་ར་འགྱོ་མ་ཚུགས་ཞུ་ནི་ལགས། དེ་ཡང་འགྱོ་མ་ཚུགས་མི་ནི་འདི་ག་ཅི་སྨོ་ཟེར་བ་ཅིན་ད་ང་དཔེ་ཆ་ཅིག་ལྟ་བ་ད་ལས་མར་ལས་དགོངས་ཞུ་འགྱོ་དགོ་པས་ལགས། གཡོག་འདི་ཆམ་ཆིམ་ཧེ་མ་ལས་ར་ཡོད་ཟེར་ལགས། ཨིན། དེ་འབདཝ་ད་ལུ་དགོངས་ཞུ་འགྱོ་དགོ་པས། ད་དགོངས་ཞུ་འགྱོ་སྦེ་ད་ལས་ཡར་ལས་ཤེས་རབ་རྩེ་མཐོ་རིམ་ལས་མཇུག་བསྡུ་བའི་སྒང་ལས་ད་རུང་ད་ང་བཅས་ར་གཞོན་ལྷན་ཚོགས་ནང་ལུ་གཞོན་ཡི་གི་གཞོན་RCC ནང་ལུ་ལགས། གཞོན་ལྷན་ཚོགས་ནང་ལུ་ད་ཆོས་རྒྱུགས་འདི་རྐྱབ་ཚུགས་པ་ཅིན་དེ་ལེགས་ཤོམ་ཨིན་པས་ཟེར་ང་རའི་མནོ་བསམ་བཏང་སྦེ་དེ་ར་ང་གིས་དེ་ཡང་ད་ང་འགྱོ་མ་ཚུགས་པར་ཨ་ནི་སྦེ་ར་ལུས་ཟེར་ཞུ་ནི་ལགས། དེ་ནང་ན་ལས་ད་རུང་ང་ར་གིས་ཏེ་མནོ་བསམ་ནང་ཁོངས་ནང་ལས་ཏེ་བཏང་སྦེ་དེ་ཅིག་ལགས། ད་དཔེ་ཆ་ལྟ་ནི་གི་ད་ང་ར་གིས་ད་དེ་སྦེ་དེ་སྦེ་ད་གི་མི་བཏུབ་པས། ཨིན་ཅི་མིན་ཅི་ར་ང་བཅས་ར་གི་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་དེ་ཅིག་དེ་ཨིན་ཅི་མིན་ཅི་ར་ང་བཅས་ར་ཆོས་དང་ཡོན་ཏན་ཅིག་དེ་མ་པ་ར་དགོ་པས་ཟེར་མི་ཅིག། ད་ང་མནོ་བསམ་བཏང་སྦེ་དེ་བ་ལུ་ད་ལོ་གཅིག་དེ་ཅིག་ནང་ང་ར་སྒུག་སྟེ་དེ་ཅིག་ཞུ་ནི་ལགས། ད་སྒུག་སྡོད་པའི་སྐབས་སུ་ལུ་ཏེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་ཏེ་འཕྲོ་མཐུད་ཤེས་ཡོན་ཟེར་ལགས། ད་ཨ་ནི་སྦྱང་ནི་གོ་སྐབས་ཅིག་ཡོད་ཟེར། ལགས། ཨ་ནི་འབད་ནི་དེ་གིས་ད་ང་ཡང་ད་གནམ་ལོ་2013ནང་ལས་ད་ང་ཡང་ཐོ་བཀོད་འབད་ཐོ་བཀོད་གྲུབ་ཅི། འགོ་དང་པ་ང་བཅས་ད་ལྟོ་བཙག་འཐུ་གྲུབ་ཡར་ལས་མཐོ་རིམ་ཤེས་ཚད་ནང་ལས་འཕྲོ་མཐུད་ཤེས་ཡོན་སྦྱང་མི་འགོ་ཐོག་དང་པ་ར་ང་བཅས་ཨིན་ཞུ་ནི་ལགས། ལགས། ཕརསཊ་བེཆ་ཨིན་ཞུ་ནི་ལགས། ལགས། ད་ཨ་ནི་འབད་ནི་དེ་གིས་ད་ལྟོ་ང་དཔེ་ཆ་ལྟ་མི་གི་དམིགས་ཡུལ་དང་ལྟ་བ་འདི་གཙོ་གཙོ་ར་ང་ར་གི་དོན་ལས་ཨིན་ཟེར་མི་ང་ཞུ་ས་ར་མེད་ལགས། གཞན་དེ་ཅིག་ང་བཅས་ཀྱིས་སྨོ་ལགས། ད་ཨ་ནི་སྦེ་ད་ཞུ་དགོཔ་ཅིག་ཡང་མིན་འདུག། ཨིན་ཟེར་འབད་རུང་གཙོ་གཙོ་ར་མི་སེར་དང་ཏེ་རྒྱལ་ཁབ་གཞུང་ལུ་ད་དེ་སྦེ་དེ་སྦེ་མི་བཏུབ་པས། ད་ཕྱག་ཞུ་དགོ་པས། ད་ལྟོ་ང་བཅས་ཀྱིས་དེ་སྦེ་སྐབས་སུ་ལུ་ང་བཅས་ར་གིས་ད་ཕྱག་ཞུ་ཚུགས་པའི་སྐབས་ལུ་ཕྱག་ཞུ་ནི་མས། ཏེ་ཨ་ནི་ཞུ་ཚུགས་པའི་སྐབས་ལུ་ང་བཅས་ར་གིས་ཞུ་ནི་གི་དོན་ལས་ཏེ་ང་རའི་ཡོན་ཏན་འདི་ད་ལྟོ་རྒྱ་སྐྱེད་འབད་མི་འདི་དེ་སྦེ་ཨིན་ཟེར་ཞུ་ནི། ལགས། མ་པ་དམིགས་ཡུལ་ལས་འདི་ར་ཨིནམ་འདྲས་མེན་ན་ལགས། ད་ད་རེས་ཀྱི་ང་བཅས་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ད་བཅའ་མར་གཏོགས་ནི་གི་དོན་ལུ་སྦེ་ཆོས་རྩ་འགེངས་ད་མ་པ་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ད་ཕྱག་ཞུ་ནི་གི་དོན་ལུ་ང་བཅས་ཡོན་ཏན་སྦྱང་སྟེ་གིས་སྦེ་ར་མཐོ་རིམ་ཤེས་ཚད་བལྟ་སྟེ་གིས་སྦེ་ར་ཕྱག་ཞུ་བ་ལགས། ད་ཕྱག་ཅིག་ཞུ་ནི་གི་ད་ང་བཅས་ད་ག་ར་གིས་དེ་སྦེ་གསུངམ་མས། ད་ང་བཅས་ར་གི་ད་མཁསཔ་ཚུ་འབད་རུང་འདྲ་དཔོན་ཁག་ཚུ་གིས་ར་འབད་རུང་འདྲ་ཕྱག་ཞུ་མི་འདི་འཆམ་འཆམ་མི་ཅིག་ར་འབད་རུང་འཆམ་འདི་ཏེ་ཞུན་དག་སྦེ་ཕྱག་བཏབ་དྲགས་ཅིག་འབད་བ་ཅིན་དེ་ཕྱག་ཞུ་བའི་གྲངས་སུ་ར་ཨིན་ཟེར། ཕྱག་ཞུ་ནི་གི་དོན་ལུ་དེ་བཟུམ་གྱི་བཙག་འཐུ་ནང་ར་བཅའ་མར་གཏོགས་ཏེ་གིས་ར་ཕྱག་ཞུ་དགོ་པས་ལགས། ག་དེ་སྦེ་ཐུགས་བཞེད་གནང་དོ་ལགས་དེ་གུ་ལགས། ད་མ་གཞི་ད་ནཱ་སློབ་དཔོན་གྱིས་གསུང་མི་འདི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨིན་ཅི་མིན་ཅི་ར་ང་བཅས་ར་གི་ནཱ་བཙག་འཐུ་དང་འབྲེལ་བའི་གི་ནང་ལུ་ཕྱག་ཞུ་དགོཔ་ཟེར་ཏེ་མ་པ་རྩ་དོན་མེད། ད་ཨིན་ཟེར་འབད་རུང་ད་ང་བཅས་ར་གི་ང་ར་གི་ད་ཉམས་མྱོང་དང་འཁྲིལ་ཏེ་ལགས། ང་ར་གི་ནཱ་ཧེ་མ་གི་གདོང་ལེན་དང་འཁྲིལ་ཏེ་སྦེ་ད་ལྟོ་ང་གིས་གདོང་ཁར་གོམ་ཐུག་ཅིག་འོང་འོང་མི་གཙོ་དོན་ངོ་མ་འདི་ར་འདི་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་དེ་བཟུམ་ཅིག་མ་པ་ང་བཅས་ར་གི་ད་གཞུང་གཡོགཔ་ནང་ལུ་དེ་ཅིག་འབད་རུང་ར་མ་པ་གཞུང་གཡོག་གི་ཕྱག་ཞུ་མི་ཅིག་མི་སེར་རྒྱལ་ཁབ་ལུ་ཕྱག་ཞུ་མི་ཅིག་ར་ཨིན་ལགས། ད་ཨིན་ཅི་འབད་རུང་ ང་བཅས་ར་གིས་དེ་བཟུམ་སྦེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་ད་དགོ་ནི་ཅིག་སྦེ་ད་ང་ར་གིས་བཅའ་མར་གཏོགས་སྦེ་ང་རའི་དང་འདོད་ཅན་སྦེ་ཏེ་ང་ར་གི་འོང་མི་གི་དམིགས་ཡུལ་གཙོ་གཙོ་ར་ད་ང་ར་གིས་ད་ཧེ་མ་ལས་ར་སྐྱིད་སྡུག་མཐོང་ནི་འདི་གིས་ལགས། ལགས། ང་ར་གིས་ཧེ་མ་ཉམ་ཆུང་སྦེ་འོང་ནི་འདི་གིས་ལགས། མར་གོམས་འདྲིས་སྦེ་ང་ར་གིས་མར་ལས་མར་རྩ་འདི་འོང་ནི་འདི་གིས་ད་ང་ར་གིས་ཆོས་ལྟ་བའི་སྐབས་ལུ་ར་ཡ་ལགས། དཔེ་ཆ་ལྟ་བའི་སྐབས་སུ་ལུ་ཡང་ད་ང་ར་གི་གདོང་ལས་ལེ་ཤ་ཅིག་བྱུང་ཡི་ལགས། ད་ཨ་ནི་གཞི་བཞག་ཞིནམ་ལས་ལགས། ད་ཁྲིམས་ལུགས་ཀྱི་ཐད་ལས་ཅིག་འབད་རུང་ད་ང་བཅས་ར་གི་མི་སེར་གྱི་ཏེ་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་གཙོ་གཙོ་ར་ད་ཁྲིམས་ལུགས་ཟེར་སྨོ་ལགས། ད་ཨ་ནི་གིས་ང་གིས་ད་ང་ར་གིས་ད་ཨ་ནི་བཟུམ་མའི་བཅའ་མར་གཏོགས་པ་ཅིན་ད་ཨ་ནི་བཟུམ་ཕན་ཐོགས་ནི་མས་ཟེར། མི་སེར་གྱི་སྐྱིད་སྡུག་འདི་ང་གིས་ཐད་རི་བ་རི་མཐོང་ཚུགས་ནི་མས་ཟེར། ག་ཅི་སྨོ་ཟེར་ང་ལས་ཧེ་མ་ལས་ར་ང་ར་ཉམ་ཆུང་སྦེ་དཀའཝ་སྤྱད་སྦེ་འོང་ནི་འདི་གིས་ད་ཨ་ནི་མི་སེར་འདི་ཚུ་འདི་ཏེ་ད་ག་དེམ་ཅིག་སྦེ་ད་ཁོ་ར་སྐྱིད་སྡུག་མཐོང་པ་ཅིན་ང་གིས་ཐད་རི་བ་རི་སྐྱིད་སྡུག་མཐོང་མཐོང་གི་མི་འདི་ང་གིས་རྒྱབ་སྐྱོར་འབད་ར་འབད་ཚུགས་ནི་མས་ཟེར་མི་ཅིག་ང་ར་གི་གདོང་ཁར་འོང་མི་འདི་དེ་སྦེ་ཨིན་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་གཞུང་གཡོགཔ་ནང་ལུ་འདེམས་ཏེ་ཕྱག་ཞུ་མི་ལོགས་སུ་ད་ད་ཅི་ང་བཅས་ར་གི་ད་ལྟོ་ནཱ་རྒྱལ་ཡོངས་ཚོགས་སྡེ་ནང་ལུ་བཙག་འཐུ་དང་འབྲེལ་བའི་གི་བཅའ་མར་གཏོགས་མི་འདི་ཏེ་སོ་སོ་ཨིན་ཟེར་འདི་ས་ཐོག་འབོ་ར་མེད་ལགས། ཨིན་ཨིན་ཅི་འབད་རུང་ང་བཅས་ར་གི་ད་ཨ་ཙི་ཅིག་ད་གཞུང་གཡོག་གི་ཕྱག་ལཱ་མཛད་མི་དང་ད་རྒྱལ་ཡོངས་ཚོགས་སྡེ་གི་ཕྱག་ལཱ་མཛད་མི་ཨ་ཙི་མི་འདྲ་ཞུ་ནི་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ད་གཞུང་གཡོག་གི་ཐོག་ལས་འབད་བ་ཅིན་ད་ཁོང་ར་གི་མར་ལས་ཀྱི་ཁོང་ར་གི་ད་ལམ་ལུགས་དང་སྒྲིག་གཞི་ག་ར་ཁོང་ར་གི་མར་ས་འདི་དང་འཁྲིལ་ཏེ་ར་ཕྱག་ལཱ་ཞུ་བས། ཏེ་ང་བཅས་རྒྱལ་ཡོངས་ཚོགས་སྡེའི་སྐབས་སུ་ལུ་ཏེ་ང་གིས་གོམ་དུ་ཅིག་ཅིག་ཡར་སྤོ་སྦེ་ད་ང་ར་གིས་ཨ་ནི་བཟུམ་ཅོག་རོགས་ཡོད་ཟེར་གདོང་ཁར་འཐོན་སྦེ་འོང་མི་འདི་གཙོ་བོ་ར་ང་ར་གི་ཁྲིམས་འབྲུག་རྒྱལ་ཁབ་ཀྱི་ཁྲིམས་སྨོ་ལགས། ཁྲིམས་བཟོ་དང་བསྐྱར་ཞིབ་ཀྱི་དེ་ལས་ག་དེ་ད་མ་བཏུབ་བཏུབ་འབད་ཞིནམ་ལས་ང་བཅས་ལས་རྒྱལ་ཁབ་ལུ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཕན་ཐོགས་པའི་གི་ལགས་ད་ལཱ་ཅིག་འབད་ནི་སྦེ་ཨིན་ཟེར་མནོ་སྟེ་སྦེ་ང་ར་གོམ་འདྲིས་འབད་འབདཝ་ཨིན། ཏེ་ང་བཅས་ཀྱི་དཔྱེ་གཏམ་འདི་ལུ་ཡང་གསུངས་ནི་ཡོད་ལགས། ང་བཅས་ར་དཔོན་གྱི་ལྕེ་ཅིབ་འདི་མི་སེར་ལགས། མི་སེར་གྱི་ཏེ་རེ་བ་འདི་དགའ་སྐྱིད་ལགས། དགའ་སྐྱིད་ཀྱི་གཞི་རྩ་ངོ་མ་འདི་ཁྲིམས་ལུགས་ཨིན་ཟེར། ལགས། ཨ་ནི་ཁྲིམས་ལུགས་ངོ་མ་འདི་ར་ང་བཅས་ཀྱིས་ཏེ་གཞི་འགྱམ་འདི་ར་ལེགས་ཤོམ་སྒྲིང་སྒྲི་བཙུགས་ད་པ་ཅིན་རྒྱལ་ཁབ་ག་ཏེ་ཅིག་འབད་རུང་ང་བཅས་ཀྱིས་འདྲ་མཉམ་དྲང་བདེན་ཐོག་ལས་ར་འབད་ཚུགས་ཟེར་ཏེ་ཨ་ནི་སྦེ་ཞུ་ནི་ཨིན་ལགས། ལགས། ཅིག་ཨ་ནི་ཞུ་ད་གེ་ལགས། ད་ནཱ་གིས་ད་ཅི་གསུང་ཡང་གསུངས་ཏེ་ད་མ་པ་ད་རེས་ང་བཅས་ཏེ་གོམ་པ་མདུན་དུ་སྤོ་དགོ་པའི་གི་དམིགས་ཡུལ་འདི་གཙོ་བོ་ར་འདི་ཨིན་ཟེར། ཏེ་ད་རེས་ཀྱི་ད་ཁྱོད་ར་གིས་རྩ་འགེངས་ཏེ་གིས་ཏེ་ཁྱོད་ར་གིས་ཟད་འགྲོ་བཏང་སྟེ་གིས་ཏེ་སྐུ་ཡོན་མང་རབས་ཅིག་སྦྱང་ད་ནུག། འདི་སྦྱང་མི་འདི་ཏེ་ཁྱོད་ར་གིས་གཡོག་གི་གོ་སྐབས་ཨ་ཙི་ཙི་ལེགས་ཤོམ་ཅིག་ཐོབ་ནི་གི་དོན་ལུ་ཅིག་དང་ཡང་ཅིན་ད་ཧེ་མ་དཀའཝ་སྤྱད་ཅིག་ད་ད་ལས་ཕར་ད་རུང་ག་ར་ད་དེ་བཟུམ་གྱི་བཙག་འཐུ་ནང་ལུ་བཅའ་མར་གཏོགས་ཏེ་གིས་སྦེ་གོ་གནས་གོ་ས་ཐོབ་ཞིནམ་ལས་དགའ་ཏོག་ཏོ་སྦེ་སྡོད་མི་ང་ཡང་དེ་སྦེ་སྡོད་གེ་མནོ་དེ་བཟུམ་ཐུགས་བཞེད་གནང་སྟེ་གིས་མེན་ན་ལགས། ད་དེ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་སློབ་དཔོན་གྱིས་གསུངས་མི་འདི་མ་པ་ཅིག་ལས་འབད་ནི་འདི་དེ་སྦེ་བཟུམ་སྦེ་ཚོར་མས། ད་ཨིན་རུང་འབད་རུང་ང་ར་གིས་ད་ཆོས་དཔེ་ཆ་ལྟ་མི་འདི་གཙོ་གཙོ་ར་ང་ར་གིས་ཏེ་ད་རོགས་ད་ཕར་ཕྱག་ལཱ་ད་གོ་གནས་ཏེ་ཨ་ཙི་ལེགས་ཤོམ་བཞེས་ཞིནམ་ལས་ང་ར་ག་སྐྱིད་ཏོང་ཏོ་སྡོད་ནི་གི་ལུགས་ཅིག་མས། ཏེ་གཙོ་ད་སྤུ་ལས་ར་མེན་ཞུ་ནི་ལགས། ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ད་རྒྱལ་ཡོངས་དུས་ཆེན་གྱི་སྐབས་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་དཔའ་རྟགས་དང་རྐངམ་བལྟ་མི་འདི་འདི་ནམ་ག་དེ་སྦེ་ད་བྱིན་བྱིན་མས་གསུངས་ཡི་ལགས། དེ་གི་དེ་ལས་ཏེ་ང་གིས་ད་འདི་དང་འཁྲིལ་སྦེ་ཞུ་བ་ཅིན་ང་བཅས་ར་གིས་ད་གོ་གནས་ཨ་ནི་བཟུམ་ཅིག་འབག་མི་འདི་ད་ཨ་ནི་བཟུམ་ཅིག་དཔའ་རྟགས་དང་རྐངམ་ནི་གནང་མི་འདི་གཙོ་གཙོ་ར་ཏེ་འགན་ཁུར་དང་འགན་འཁྲི་འདི་ལོགས་སུ་ར་སྦེ་ཏེ་གནང་མི་གི་རྟགས་མཚན་ཨིན་ཟེར་དེ་སྦེ་གསུངས་མི་དེ་སྦེ་གསུངས་ཏེ། ལགས། ད་ཨ་ནི་བཟུམ་ཅིག་སྦེ་ད་ང་ར་གིས་ད་ཨིན་ཅི་མིན་ཅི་ར་ང་ར་ད་འདི་དང་གཅིག་ཁར་ལུ་འདི་ཞུ་དགོ་པས། ཨིན་ཅི་མིན་ཅི་ར་ང་ར་གིས་རྐངམ་ནི་རྐངམ་དགོ། དེ་ར་ང་དཔའ་རྟགས་དགོ་ཟེར་འདི་རྩ་ལས་མེན་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དེ་དེ་བཟུམ་སྦེ་བཅའ་མར་གཏོགས་དགོ་མི་འདི་ང་བཅས་ར་གིས་ད་ལྟོ་འབད་ཚུགས་པའི་སྐབས་སུ་ལུ་བཅའ་མར་གཏོགས་ནི་དང་ཏེ་གཏོགས་ནི་མ་གཏོགས་ཏེ་ནངས་པ་གནངས་ཚེ་འབད་མ་ཚུགས་པའི་སྐབས་ལུ་ཏེ་བཅའ་མར་གཏོགས་ཏེ་ད་སྟབས་མ་བདེ་ཅིག་འདུག་ཟེར་ད་ང་ར་གིས་ད་ཨ་ནི་གོམས་འདྲིས་ཅིག་འབད་མི་ཅིག་ད་གདོང་ཁར་འོང་མི་འདི་དེ་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་ར་གིས་དེ་བཟུམ་སྦེ་ད་གོ་སྐབས་ག་དེམ་ཅིག་སྦེ་ད་ཨ་ནི་བཟུམ་སྦེ་ཅིག་ད་བཙག་འཐུ་ད་གྲུབ་སོང་སྦེ་ཏེ་གོ་སྐབས་ཐོབ་ཏོ་ཅིག་འབད་བ་ཅིན་ང་ར་གི་སྐྱིད་སྡུག་འདི་ད་ང་བཅས་རྒྱལ་ཁབ་དང་མི་སེར་ལུ་ད་ཕན་ཐོགས་ཚུགས་ར་ཚུགས་ཟེར་ང་ར་གི་ཏེ་རེ་འདུན་ཨ་ནི་སྦེ་ར་ཨིན་ཞུ་ནི་ལགས། ལགས། ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ནཱ་གིས་ལོག་ཅི་ར་གསུངས་ཏེ་ད་ང་བཅས་ར་ཁྲིམས་བཟོ་གི་ལྟེ་བ་ཅིག་ར་ཨིན་ཟེར། ཏེ་འབདཝ་ད་ནཱ་གིས་ལོ་ངོ་11གི་རིང་ལུ་ཏེ་ང་བཅས་ར་ཟློས་གར་གྱི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ནཱ་གིས་ཏེ་ང་བཅས་ར་ད་འཁྲབ་རྩེདཔ་འབད་རུང་འདྲ་ད་གཞས་འཁྲབ་མི་དང་འདི་ཚུ་ནང་ལུ་བཅའ་མར་གཏོགས་ཏེ་མས། དེ་ལས་ད་རེས་ཁྱོད་ཚོང་རིག་གི་ནང་ལུ་ཏེ་སྐུ་ཡོན་སྦྱང་ཚརཝ་ཅིག་ར་མས། ཨ་ནི་འབདཝ་ད་ལུ་དེ་གཉིས་ཀྱི་ཉམས་མྱོང་ལས་བརྟེན་ཏེ་གིས་སྦེ་ཁྱོད་ཀྱིས་ཁྲིམས་བཟོ་དང་འདི་ཚུ་ནང་ལུ་ཕར་ད་རེ་བ་ལྷག་སྟེ་གིས་སྦེ་འདི་ནང་ལུ་ཏེ་ཁྱོད་རའི་ཁ་ཐུག་ལས་རྒྱབ་སྐྱོར་ཅིག་དང་ལྷན་ཐབས་ཅིག་འབད་ཚུགས་ནི་བཟུམ་སྦེ་ཚོརཝ་མས་ལགས། ག་དེམ་ཅིག་སྦེ་བཙག་འཐུ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། ལགས་སོ་ལགས། སློབ་དཔོན་གྱིས་ནི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཞུ་ནི་ལགས། ཏེ་དྲི་བ་འདི་ནམ་ང་ལུ་ཨ་ནི་བཟུམ་ཅིག་ཐོབ་དགོ་ཟེར་མནོ་བསམ་ཏེ་རེ་འདུན་བསྐྱེད་དེ་ར་འདི་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་དེ་བཟུམ་སྦེ་གི་ང་ར་གི་ཤེས་ཚད་སྦྱང་སྦྱངམ་ད་དེ་ལས་ང་ར་གི་ད་མར་ལཱ་འབད་ས་གི་འདི་ད་ང་ར་གི་སོ་སོ་སྦེ་ར་ཨ་ནི་ཡར་སོང་ཞུ་ནི་ལགས། ད་ཨིན་རུང་ང་ར་གིས་ཨ་ནི་བརྩོན་ཤུགས་བསྐྱེད་མི་ངེས་ཏིག་འདི་ལགས། ད་ང་བཅས་ར་ག་ཅི་ར་ཐད་ལས་འབད་རུང་ལགས། སྤུས་ཚད་གཅིག་ནང་ལུ་སྡོདཔ་ད་ར་མི་བཏུབ་པས་ལགས། ལགས། ད་ང་ར་གིས་མར་རྒྱལ་གཞུང་འདི་གི་སློབ་སྦྱོང་ལྟེ་བ་ནང་ལུ་ཕྱག་ཞུ་བའི་སྐབས་ལུ་ང་ར་གིས་ད་ལམ་སྲོལ་དང་འབྲེལ་བའི་གི་ག་ཅི་ཨིན་ན་ག་དེ་སྦེ་ཨིན་ན་ཏེ་ག་དེ་སྦེ་ང་ར་གིས་རྒྱབ་སྐྱོར་འབད་ཚུགསཔ་ཨིན་འདི་སྐོར་ལས་ང་ར་ག་ར་གིས་ཧ་ལམ་ད་ང་གིས་ཏེ་བརྒྱ་ཆ་འབད་བ་ཅིན་70% 60% དེ་ཅིག་ཏེ་ང་ར་གིས་ད་དེའི་སྐོར་ལས་ཧ་གོ་ཚུགས་ཞུ་ནི་ལགས། ད་ང་ར་གིས་ད་ཕྱོགས་ལྟ་བའི་སྐབས་སུ་ལུ་ད་ང་རའི་ཚོང་རའི་ནང་ལུ་འབག་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ལམ་སྲོལ་དང་ཚོང་འབྲེལ་གྱི་ད་སྤྱི་རོགས་ཀྱི་ཐོག་ལས་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་སྤྱི་རོགས་ཀྱི་ཐོག་ལས་སྦེ་འགྱོ་ཞིནམ་ལས་ལམ་སྲོལ་ཅིག་ཁར་འགྱོ་ཞིནམ་ལས་དེ་ནང་ལུ་ད་ང་བཅས་ཀྱི་སྟབས་བདེཝ་མ་བདེཝ་ག་ཅི་ར་ཡོདཔ་ཨིན་ན་མི་སེར་འདི་ཚུ་གི་སྟབས་བདེཝ་མ་བདེཝ་ག་དེ་སྦེ་ཨིན་ན་ད་ཨ་ནི་འདི་ཚུ་སྟབས་བདེཝ་མ་བདེཝ་འབད་བ་ཅིན་ང་བཅས་ར་གི་ལམ་ལུགས་དང་སྒྲིག་གཞི་འདི་ཚུ་ག་དེ་སྦེ་བཟོ་ནི་ཨིན་ན་འདིའི་སྐོར་ལས་གཞི་བཞག་ནི་གཞི་ངོ་མ་སྦེ་བཞག་ཞིནམ་ལས་ང་གིས་ནཱ་ལུ་ཏེ་བཅའ་མར་གཏོགས་དགོ་མི་མི་གི་རྩིས་ཨ་ནི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་གིས་ད་དཔྱེ་འབད་བ་ཅིན་ང་བཅས་ཀྱི་ལམ་སྲོལ་དང་འབྲེལ་བའི་གི་སྟབས་མ་བདེཝ་ཐོན་སོང་པ་ཅིན་ད་དཔྱེ་འབད་བ་ཅིན་ང་བཅས་ར་གི་ད་སྤྱིར་བཏང་འཛམ་གླིང་ནང་ལུ་ད་ལམ་སྲོལ་མེད་མི་འདི་ག་ཏེ་མེད་ལགས། ལགས། འཛམ་བུ་གླིང་ལུ་ག་ཏེ་ལམ་སྲོལ་ཨིན་ཟེར་འབད་རུང་ང་བཅས་ཀྱི་ལམ་སྲོལ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩི་བརྩིཝ་ཨིན་ཞུ་ནི་ལགས། ད་ཨ་ནི་ཁག་ཆེ་ཏོག་ཏོ་བརྩི་དགོ་མི་ཁུངས་འདི་དངོས་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལམ་སྲོལ་དང་གཞན་གྱི་ལམ་སྲོལ་འདི་འདྲ་ར་མི་འདྲ་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལམ་སྲོལ་འདི་ཆོས་དང་འབྲེལ་བའི་གི་ལམ་སྲོལ་འབད་ནི་འདི་གིས་ལགས། དེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་དཔེར་ན་ལགས། ད་རོགས་རྒྱ་ནག་གི་རྒྱལ་ཁབ་དང་དེ་ཚུ་འབད་རུང་ད་ཁོང་གི་ཏེ་མི་རློབས་ལས་འབད་བ་ཅིན་ཐེར་འབུམ་གཉིས་གསུམ་དེ་ཅིག་འདུག་ལགས། ད་ཨ་ནི་གི་འདི་ཚུ་གི་དབང་ལུ་ཚུད་ནི་གི་ད་ཚུད་པ་ཅིན་ཨ་ནི་དབང་ལུ་ཚུད་ཚུད་ནི་མས་པ་ལགས། ང་བཅས་ཀྱི་ཏེ་མི་རློབས་ལས་འབད་བ་ཅིན་མི་རློབས་འདི་ད་ལྟོ་ད་གནམ་མེད་ས་མེད་ཅིག་སྒམ་མེད་སྨོ་ལགས། ད་ཨ་ནི་འབདཝ་ད་ལུ་དབང་ལུ་ཚུད་ནི་མས་ཏེ་དབང་ཚུད་མ་ཚུད་མི་འདི་གཙོ་བོ་གཙོ་བོ་འདི་ར་ང་བཅས་ར་གི་ལམ་སྲོལ་ལུ་བརྟེན་ཏེ་གིས་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་ལམ་སྲོལ་ཁག་ཆེ་བའི་གི་ད་ལམ་སྲོལ་ཁག་ཆེཝ་དང་འབྲེལ་བ་སྦེ་ང་བཅས་ཀྱི་ལམ་སྲོལ་ཁག་ཆེཝ་འདི་འདུག། ད་ཨིན་ཅི་འབད་རུང་འདི་གི་ཐད་ལས་སྦེ་ཏེ་ང་བཅས་ར་གིས་རྒྱ་སྐྱེད་སྒྲུབ་ནི་ག་དེ་སྦེ་ཨིན་ན། ད་འདི་རྒྱ་སྐྱེད་སྒྲུབ་ནི་གི་འདི་དང་འབྲེལ་བ་སྦེ་ང་བཅས་ར་གི་ཚོང་དང་འབྲེལ་བའི་གི་བཟུམ་ཅིག་སྦེ་འགྱོཝ་མས་པ་ལགས། ད་ཨ་ནི་ཚོང་དང་འབྲེལ་བའི་གི་གཅིག་ཁར་སྦེ་ཏེ་གཅིག་སྒྲིལ་སྦེ་གཅིག་ཁར་སྦེ་པེ་ར་ལེལ་ཟེར་ཨིང་སྐད་ནང་གསུངམ་མས་ལགས་སྨོ། ད་ཨ་ནི་འདི་ག་དེ་སྦེ་འབད་ནི་ཨིན་ན་ད་ང་བཅས་ཀྱི་ལམ་སྟོན་དང་སྒྲིག་གཞི་ཏེ་ང་བཅས་ཀྱི་འཆར་གཞི་དང་འདི་ཚུ་བརྩམ་དགོཔ་འདི་ར་གནམ་མེད་ས་མེད་ཁག་ཆེ་ཟེར་མནོ་སྦེ་ཏེ་ང་ར་གིས་འདི་ཚུ་གི་སྐོར་ལས་ཏེ་མ་བཏུབ་བཏུབ་སྦེ་ང་བཅས་ར་གི་ཕར་གྲོང་གསེབ་ནང་ལས་ཕར་ལས་འབད་རུང་འདི་ཚུ་སྤེལ་ཚུགས་ནི་མས་ཟེར་མནོ་སྦེ་ཏེ་ཨ་ནི་སྦེ་ཆ་རོགས་འདི་འབད་ཚུགས་ནི་གི་ནི་གོ་སྐབས་བཟུམ་ཅིག་མཐོང་ཡི་ཟེར་ང་ཨ་ནི་སྦེ་ཞུ་ནི་ལགས། ལགས། ལགས། ད་ང་བཅས་ར་གཙོ་བོ་ད་རེས་ད་ཚོགས་སྡེ་གི་ཏེ་ང་བཅས་ར་དང་འདོད་ཅན་གྱི་མི་ངོམ་སྦེ་ཐོན་མི་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ད་ང་བཅས་ར་ཚོགས་སྡེ་ནང་ལུ་ཕར་གསུང་གྲོས་གནང་ཐངས་དང་འདི་ཚུ་ཅིག་ག་དེ་སྦེ་ཁྱོད་ར་གིས་མཇལ་ཡི་ག་ཟེར། དེ་ནང་ལུ་ཅིག་ད་ཁྱོད་ར་གིས་ད་ད་རེས་ཀྱི་ང་བཅས་ད་ཧ་ལམ་ཏེ་ད་ཚོགས་ཐེངས་གཉིས་དེ་རེ་མཇུག་བསྡུཝ་མས་སྨོ་ཤིག། ད་ཨ་ནི་འབདཝ་ད་ལུ་ད་བཙག་འཐུ་གི་རིམ་པ་ཚར་གཉིས་མཇུག་བསྡུ་ད་ཚར་གསུམ་པམ་འདི་གུ་ལྷོདཔ་མས་ལགས། ཨ་ནི་འབདཝ་ད་དེ་ནང་ལུ་ད་ཁྱོད་རའི་ཁ་ཐུག་ལས་ཅིག་ད་ག་དེམ་ཅིག་སྦེ་ད་རེས་ཀྱི་འདི་ནང་ལུ་ཏེ་ཁྱོད་ར་དེ་ནང་བཅའ་མར་གཏོགས་ཏེ་གིས་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྷན་ཐབས་ཅིག་ད་ཅི་ང་ཞུ་དོ་བཟུམ་སྦེ་ཨིན། ད་ད་རེས་ཀྱི་ནང་ལུ་མེད་པའི་གི་ཏེ་གནས་སྐབས་གསརཔ་ཅིག་དང་ཐབས་ལམ་གསརཔ་ཅིག་ད་ང་བཅས་ད་ལྟོ་གི་སླབ་མི་ལོ་རྒྱུས་ཚུ་ཨ་རྟག་ར་སླབ་སླབ་ས་ར་མས། ཚོགས་ཁང་ནང་ཡང་སླབ་མས། ང་བཅས་ར་ད་མི་ངོམ་སྦེ་ཕྱེ་སྟེ་འབད་རུང་འདི་ཚུ་ལོ་རྒྱུས་སླབ་སྟེ་ར་མས། ད་ཁྱོད་རའི་ཁ་ཐུག་ལས་ཅིག་ག་དེ་སྦེ་འོང་ནི་བཟུམ་འདུག་ལགས། དེ་ནང་ལུ་ལྷན་ཐབས་ཅིག་ད་ད་རེས་ཀྱི་ཁྲིམས་བཟོ་དང་འདི་ཚུ་ནང་ལུ་ཕར་ད་ཨ་ཙི་ཙི་འགྱུར་བཅོས་ཅིག་འབག་འོང་ཚུགས་ནི་བཟུམ་སྦེ་གཟིགསཔ་མས་ག་ལགས། ག་དེ་སྦེ་འདུག་ལགས། ད་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར། འདི་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ཞུ་ནི་ལགས། ད་ང་ར་གི་གོ་སྐབས་ལས་ད་ང་ད་ལྟོ་ད་ཞུ་ད་ལགས་ཨ་ནི་སྦེ་ཞུ་བཞག་དགོ་པས། ད་ང་ད་ལྟོ་གོམས་འདྲིས་ལྟ་སྐོར་ཟེར་སླབ་མས་སྨོ་ལགས། ད་ང་ར་གི་རྒེད་འོག་ནང་ལས་ཕར་ད་བཤད་པའི་འགྱོ་ད་ཞུ་ནི་ལགས། ལགས། དེའི་སྐོར་ལས་གནས་སྟངས་དང་ཏེ་དེའི་སྐོར་ལས་དུས་ཚོད་ཧ་ལམ་ཅིག་ང་གིས་བརྒྱ་ཆ་འབད་བ་ཅིན་50་དེ་ཅིག་འདི་ང་ཧ་གོ་ཚུགས་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ད་གཙོ་ར་ད་ང་བཅས་ཀྱི་ད་ཨ་ནི་སྦེ་ཁྲིམས་ལུགས་ཀྱི་ང་གིས་ད་རིས་ནཱ་བཅའ་མར་གཏོགས་སྦེ་བཙག་འཐུ་ག་དེམ་ཅིག་སྦེ་གྲུབ་ཡར་སོང་པ་ཅིན་ང་ར་གིས་ད་ཕན་ཐོགས་པའི་གི་ཁྲིམས་འདི་ང་ར་གིས་ད་ཕར་ད་བརྩམ་ནི་གི་འདི་ཁྲིམས་འདི་ད་བསྐྱར་ཞིབ་འབད་ནི་གི་འདི་གོ་སྐབས་འདི་མཐོང་ཡི་ཞུ་ནི་ལགས། མཇལ་ཡི་ཞུ་ནི་ལགས། ཏེ་གོ་སྐབས་འདི་ག་དེ་སྦེ་མཇལ་ཡི་སྨོ་ཟེར་བ་ཞུ་བ་ཞུ་དོ་ཞུ་བ་ཅིན་ང་བཅས་ར་གི་ཕར་གནས་སྟངས་ད་མོང་སྒར་རྫོང་ཁག་གི་གནས་སྟངས་ད་ཆུང་ཀུ་ཅིག་ང་གིས་ར་མདོར་བསྡུས་ཞུ་བ་ཅིན་ལགས། ལགས། ད་ང་བཅས་ར་གི་རྒས་ཤོས་ཟེར་ད་མི་རྒས་ཤོས་དང་དེ་ར་ང་བཅས་ར་ན་གཞོན་གྱི་ལཱ་གཡོག་དཀའ་ངལ་གྱི་སྐོར་ལས་དུམ་གྲ་ཅིག་ང་གིས་མཇལ་ཡི་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཨ་རྒས་ད་རྒས་ཤོས་ལོ་ད་ལོ་རྒས་ཤོས་ད་ཧ་ལམ་65་དེ་ཅིག་ཏེ་ཁོང་ར་ད་ཕར་ལས་གཡུས་ཁ་ནང་ལས་ཕར་བཞུགས་ཏེ་འདུག་ཞུ་ནི་ལགས། ད་ཞུ་ཅི་འབད་རུང་ད་ཁོང་ར་གི་ད་སེམས་ཁ་ལས་ལགས། ད་ལོ་80་འབད་བའི་སྒང་ལས་ཏེ་ཁོང་ར་གི་ད་ང་བཅས་ར་གི་ཨ་ལུ་གི་འདི་ཚུ་ཡང་ད་ལྟ་མི་བཏུབ་པས་ཟེར། ད་ང་བཅས་ར་ད་དེ་བ་འདི་ཏེ་ཤི་སོཔ་འདྲ་བས་ཟེར་ཁོང་ར་གི་ད་སེམས་ཁ་ལས་ཚོར་སྣང་ཅིག་འབྱུང་མི་ཅིག་འདུག་པ་ལགས། ད་ཨ་ནི་བཟུམ་འབྱུང་མི་འདི་ཚུ་ལུ་ད་ང་བཅས་ར་གི་ད་བྱིན་ནི་གི་ཏེ་དབང་ཚད་མེད་ཅིག་འབད་རུང་ང་བཅས་ཀྱི་ལམ་ལུགས་ཅིག་ལགས། སྒྲིག་གཞི་འདི་ཅིག་འདི་ཏེ་ང་བཅས་སྒྲིང་སྒྲིང་བཟོ་བཞག་པ་ཅིན་སྤྱིར་བཏང་ལུ་ཕན་ཐོགས་ནི་མས་ཟེར་མི་ཅིག། ག་ཅི་སྨོ་ཟེར་བ་ཅིན་ང་བཅས་མི་རྒས་པའི་སྒང་ལས་ད་མི་རྒས་པའི་སྒང་ལས་ཨ་ལུ་གི་ད་སེམས་ཨིན་ཟེར་ག་ར་གིས་ད་མ་མཁྱེན་མི་ཅིག་མི་འོང་། ད་ཨ་ནི་བཟུམ་ཅིག་སླབ་སྲོལ་ཅིག་འདུག། ད་ཨ་ནི་འབདཝ་ད་ལུ་ད་ཁོང་ཨ་ལུ་ད་ ཁོང་གི་ཨ་ལུ་གི་སེམས་ནང་ལུ་འགྱོ་མི་ཟེར་ཨ་ནི་ཅིག་སླབ་འདུག་པ། ད་ཨ་ནི་འབད་ནི་དེ་གིས་ད་ཁོང་ལོ་80གི་འགྱོ་བའི་སྐབས་ལས་ཁོང་ལུ་སེམས་ཁྲལ་ནང་ལུ་ནི་ད་ཁོང་ར་གི་ཨ་ལུ་ཅིག་ཨ་ཙི་ཅིག་ད་ཚོད་ལྟ་ཅིག་བཏང་ཅི་འབད་རུང་ཁོང་ལུ་ད་མ་དགའཝ་བཟུམ་ཨ་ནི་སྦེ་ད་ཨ་ཙི་ཁོང་གི་ཚོར་སྣང་ཅིག་ཨ་ནི་སྦེ་འགྱོ་ནི་འདུག་པ་ལགས། སེམས་ཁ་ལུ་དགའཝ་མ་སྐྱེ་ནི་འདུག། ད་ཨ་ནི་བཟུམ་མ་སྐྱེ་ནི་གི་དེ་ལགས། ཡང་ཅིན་ང་བཅས་ར་གིས་ད་ལམ་ལུགས་ཅིག་བཟོ་སྦེ་ལགས། ཡང་ཅིན་ཁོ་ར་གི་ད་ལམ་སྲོལ་གྱི་ཐོག་ལས་སྦེ་ལགས། ལམ་སྲོལ་གྱི་ཐོག་ལས་འབདཝ་ད་ལུ་ང་བཅས་ཀྱིས་ད་ཁོང་ར་གིས་མ་ཎི་ཅིག་བགྱང་ནི་གི་དེ་ལས་འབད་རུང་ད་གཞུང་གི་ཐོག་ལས་ད་འཆར་གཞི་དང་འཆར་དངུལ་གྱི་ད་ཨ་ནི་ལམ་ལུགས་ཅིག་བཟོ་ཞིན་ན་ཏེ་ཁོང་ལུ་ཨ་ནི་བཟུམ་ཅིག་སྦེ་བདེ་སྡུག་ཅིག་བྱིན་ནི་གི་གོ་སྐབས་གནམ་མེད་ས་མེད་མཐོང་ཡི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཁོང་ཡང་ད་ལོ་80གི་འགྱོ་སྒང་ལས་ཏེ་ཁོང་ར་གི་སེམས་ཁྲལ་ནི་ལང་ནི་གི་ཏེ་ད་ད་རིས་ད་ང་གོ་སྐབས་ད་ལོ་ད་65དེ་ཅིག་ལང་ཅི། དེ་འབད་རུང་ད་ང་ཤི་ཡང་མི་བཏུབ་པས། ད་ཨ་ནི་སྦེ་ད་ཨ་ནེམ་ཅིག་ད་ཤི་ཡང་མ་བཏུབ་པས། ཐལ་སོ་མས། ད་འབདན་གནམ་མེད་ས་མེད་ང་ར་དཀའཝ་སྤྱད་སྦེ་ལུས་དོ་ཟེར་བའི་གི་ཁོང་ར་གི་བསམ་འཆར་དེ་སྦེ་སྐྱེ་ནི་འདུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་ར་གི་སེམས་ཀྱིས་བཟོད་མ་ཚུགས་པའི་གི་སྡུག་བསྔལ་ཅིག་འོང་ཡི་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ཁོང་ཧེ་མ་གི་ད་གཞུང་གཡོགཔ་ནང་ལུ་བཅའ་མར་གཏོགས་མི་ཡང་འདུག་ལ་ལུ་ཅིག་ལགས། ཏེ་པེན་ཤིན་ནང་ཡང་འགྱོ་མི་ཅིག་འདུག། ད་ཨིན་ཅི་འབད་རུང་ད་ཁོང་པེན་ཤིན་ལས་ཚངམ་སྦེ་ད་ལ་ལུ་ཅིག་འདི་རུང་ཁོང་ར་གི་ཁས་བླངས་ཀྱི་ཐོག་ལས་སྦེ་དགོངས་ཞུ་མི་ཡང་ལེ་ཤ་འདུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁོང་ཨ་ནི་སྦེ་ལུས་མི་འདི་འདི་ཚུ་ཡང་ཏེ་ང་བཅས་ར་གི་ཧེ་མ་ཏེ་ཁོང་ལས་གཞུང་ང་བཅས་ལས་གཞུང་ལུ་ཕྱག་ཞུ་མི་ཨིན་ན་ཞུ་མི་མེན་ག་ཟེར་བ་ཅིན་ཨིན་ལགས། ཐད་རི་བ་རི་ཕྲང་སྦེ་ཞུ་དགོ། ག་ཅི་སྨོ་ཟེར་བ་ཅིན་ཁོང་ལས་ཀྱི་མར་གཡུས་ཁ་ལུ་ལཱ་འབད་སྦེ་ཆུང་ཀུ་སྐབས་སུ་ལས་མི་ནགཔ་ཅིག་འབད་རུང་ཆུང་ཀུ་སྒང་ལས་ར་མར་ལཱ་འབད་སྦེ་ཏེ་འུ་ལག་རེ་རྒྱུག་འབད་བའི་སྒང་ལས་ཁོང་ར་གིས་ཁྲལ་ཅིག་བཏབ་འབད་བའི་སྒང་ལས་གཞུང་ལུ་ཕྱག་ཞུ་མི་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཅིག་གཞུང་ལུ་ཕྱག་ཞུ་མི་འབད་ནི་འདི་གིས་ང་བཅས་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ཁོང་ལུ་ཡང་ཏེ་ད་རྒས་ཤོས་འདི་ཚུ་ལུ་ཏེ་སྟབས་བདེ་སྡུག་ཅིག་བཟོ་ནི་གི་ཏེ་ང་ར་གི་འཆར་གཞི་ཅིག་ད་ཨ་ནི་བཟུམ་ང་ར་གིས་ད་མཐོང་ཡི་ཟེར་མཇལ་ཡི་ཟེར་ཞུ་ནི། ལགས་ལགས་ལགས། ཏེ་ཅིག་ད་མོང་སྒར་རྫོང་ཁག་ཟེརཝ་ད་ལུ་ད་མོང་སྒར་རྫོང་ཁག་ཆུང་ཀུ་མེན་པས་ལགས། རྫོང་ཁག་སྦོམ་ཟེར་ཅིག་སྦེ་དེ་ནང་ལུ་ཏེ་ནཱ་བུ་བཟུམ་སྦེ་ར་ད་དང་འདོད་ཅན་གྱི་མི་ངོམ་ལེ་ཤ་ར་ཐོན་ཏེ་ད་ཁྱོད་ར་གི་རེ་ཞིག་བཟུམ་ཅིག་འབད་བ་ཅིན་ད་མོང་སྒར་རྫོང་ཁག་གི་མི་སེར་ཚུ་གིས་ད་ཁྱོད་ལུ་ཚོགས་རྒྱན་བཙུགས་དགོཔ་འདྲཝ་ཅིག་འབད་བ་ཅིན་ཁྱོད་ལུ་ཚོགས་རྒྱན་བཙུགས་ནི་གི་ཁྱད་ཆོས་ག་བཟུམ་ཅིག་ཡོད་ཟེར་ཁྱོད་ར་གིས་ཨ་ནི་ཐུགས་བཞེད་ཅིག་ག་དེ་སྦེ་གནངམ་སྨོ་ལགས། ད་ཁྱོད་ལུ་ག་ཅི་ལུ་བལྟ་སྟེ་གིས་སྦེ་མི་ཚུ་གིས་ཁྱོད་ལུ་ཡིད་ཆེས་བསྐྱེད་དེ་གིས་སྦེ་ཚོགས་རྒྱན་བཙུགས་ཨ་ནི་འདི་ག་བཟུམ་ཅིག་འོང་མས་འོང་ཡོད་ལགས། ཁྱོད་ར་གི་ཁ་ཐུག་ལས་རེ་ཞིག་ཅིག་ལགས། ད་ཨ་ནི་བཟུམ་ཅིག་ནང་ལུ་ཐད་ཁར་ལྷོདཔ་ད་ལུ་ད་ང་ར་གིས་ད་ཨ་ནི་བཟུམ་མའི་ད་བཅའ་མར་གཏོགས་ཞིན་ན་ད་ང་ར་གིས་ཚོགས་རྒྱན་ད་ཨ་ནི་བཟུམ་མའི་བཙུགས་ནི་གི་ད་མི་སེར་འདི་ཚུ་ང་ལུ་ཏེ་གནམ་མེད་ས་མེད་ཏེ་ང་ལུ་ཏེ་གནམ་མེད་ས་མེད་བློ་གཏད་ཡིད་ཆེས་ཏེ་ངེ་རང་ནི་ང་ལུ་ཏེ་རེ་བ་ག་དེ་སྦེ་ཡོད་སྨོ་ཟེར་བ་ཅིན་ད་ང་ར་ཧེ་མ་ལས་ར་ཏེ་མི་ཉམ་ཆུང་སྦེ་ལགས། ད་ང་ར་ད་མར་ཆོས་ཡོན་ཏན་ཏེ་འབད་ལས་འབད་རུང་ཏེ་སློབ་རིམ་12པ་ཚུན་ཚོད་ད་ཞིན་ན་དེ་ལས་སློབ་རིམ་12པའི་ནང་ལས་ཏེ་ང་ར་གིས་ད་འཕྲོ་མཐུད་ཤེས་ཡོན་སྦྱངས་སྦེ་ཏེ་ང་ར་གིས་དཀའཝ་སྤྱད་སྦེ་ཏེ་ང་ར་གིས་ཏེ་མི་འདི་ཚུ་ལུ་དཀའ་ངལ་ག་དེ་སྦེ་ཨིན་ན་ང་ར་གིས་མཐོང་ཚུགས་ནི་འདི་གིས་ཏེ་ང་གིས་ད་ཕར་ལུ་ད་ག་དེ་སྦེ་ད་དཀའ་ངལ་ཐོབ་ཨིན་ན་ག་དེ་སྦེ་དཀའ་ངལ་ཡོདཔ་ཨིན་ན་ང་ར་གིས་ཁོང་ལུ་དཔེ་ཚུགས་ནི་འདི་གིས་ལགས། དཔེ་ཚུགས་ནི་མས་པ་ལགས། ད་ཨ་ནི་དཔེ་ཚུགསཔ་ད་ལུ་ད་ཁོང་གིས་ད་མི་ཏེ་ཉམ་ཆུང་གིས་སྦེ་ད་ཁོང་ར་དཀའཝ་སྤྱད་སྦེ་འོང་ནི་འདི་གཟིགས་ནི་འདི་གིས་ཏེ་ཁོང་ལུ་ཕན་ཐོགས་སོང་ནི་མི་གི་ཏེ་ཁོང་ར་གི་ད་བསམ་འཆར་ལུ་ད་མནོ་བསམ་ལུ་ཨ་ནི་སྦེ་ཤར་ཏེ་འདི་གིས་ཏེ་ང་ལུ་ཏེ་ཨ་ནི་བཟུམ་ཅིག་ད་ང་ར་གི་ད་ཁོང་ར་གི་ཚོགས་རྒྱན་ཨ་ནི་བཟུམ་ད་བྱིན་ནི་གི་ནི་ང་ནི་གི་རེ་བ་དང་ཏེ་སྨོན་ལམ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ལགས་ལགས། ད་མ་པ་ནཱ་སྦེ་བཞུགས་མི་ང་བཅས་ར་སྤྱིར་བཏང་ད་ཧེ་མ་ལས་ང་བཅས་འདི་བཟུམ་གྱི་ལས་རིམ་ག་དེམ་ཅིག་འགོ་འདྲེན་འཐབ་ཅི་ལགས། ཨ་ནི་འབདཝ་ད་མང་ཤོས་ཅིག་གིས་ར་ད་ང་ཉམ་ཆུང་ཨིན་ཟེར་ཏེ་ང་བཅས་ཉམ་ཆུང་འབད་ནི་འདི་གིས་སྐྱིད་སྡུག་མཐོང་ཟེར་ཨ་ནི་བཟུམ་སླབ་མི་ཙང་ཙ་ར་མས་ལགས། ད་ང་བཅས་ར་ཉམ་ཆུང་ཨིན་ཟེར་སླབ་སྟེ་གིས་སྦེ་ད་ཕྱི་གླིང་པའི་ཁ་ལས་འབད་བ་ཅིན་སིམ་པ་ཐི་སླབ་མས་ལགས། ང་བཅས་ཨ་ཙི་ཙི་སྡིག་ཅན་སྙིང་རྗེ་གི་ཐོག་ལས་སྦེ་འདི་ཚོགས་རྒྱན་དེ་སྦེ་ཧམ་མེན་ན་ཟེར་ང་བཅས་མི་གིས་མནོ་བསམ་དེ་སྦེ་བཏངམ་མས་མང་ཤོས་ཀྱིས་ར། ད་འདི་ཚུ་དེ་སྦེ་མེན་པར་འབད་ཞིན་ན་རང་གི་ལྕོགས་གྲུབ་བསྟན་ཏེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ག་དེ་སྦེ་འཚམ་ག་ཟེར། ད་ང་བཅས་ཀྱི་མི་གིས་ཏེ་ད་ང་བཅས་སླབ་ཐངས་ཀྱི་ཏེ་ཁ་གི་གཞུང་བཟུམ་ཚར་ཅིག་ར་དེ་སྦེ་ར་ཡར་སོང་ནུག། ཨ་ནི་མེན་པར་འབད་ཞིན་ན་ད་འདི་ཚུ་གི་ཐོག་ལས་མེན་པར་འབད་ཞིན་ན་ཁྱོད་རའི་ཁ་ཐུག་ལས་ཁྱད་ཆོས་མ་འདྲཝ་ཅིག་སྟོན་ཏེ་གིས་སྦེ་འབད་ནི་གི་དེ་གི་ཐབས་ལམ་ཅིག་ག་དེ་སྦེ་ཅིག་ཡོད་ག་ཟེར་ལགས། ད་ང་བཅས་ད་ལྟོ་སློབ་དཔོན་གྱིས་ད་གསུངམ་ད་ལུ་ཨ་ནི་སྦེ་གསུངམ་མས། ད་ང་བཅས་ཀྱི་ད་སིམ་པ་ཐི་སྨོ་ལགས། ཨིང་སྐད་ནང་ལས་འབད་བ་ཅིན་སིམ་པ་ཐི་ཨ་ནི་བཟུམ་ཅིག་མ་པ་སྤྱིར་བཏང་ཨ་ནི་བཟུམ་སྦེ་བྱེད་དོ་བཟུམ་སྦེ་ར་ཚོར་ཡི། ད་ཨིན་ཅི་འབད་རུང་ད་གཙོ་བོ་ར་ད་ལྟོ་ང་གིས་ད་གོ་སྐབས་ཐོབ་ད་ལུ་ཏེ་ཞུ་བཞག་དགོཔ་ཞུ་ནི་ལགས། སྤྱིར་བཏང་ད་ང་བཅས་ཀྱིས་ད་འདི་བཟུམ་སྦེ་ད་ང་ར་གི་ཉམ་ཆུང་ཨིན་ཟེར་ཏེ་འདི་ལུ་ཏེ་ཨིན་ཅི་མིན་ཅི་ར་བལྟ་དགོ་ག་ཟེར་བ་ཅིན་འདི་བལྟ་ནི་མི་འོང་ཞུ་ནི་ལགས། ལགས། ཏེ་ཉམ་ཆུང་ཨིན་ན་ཟེར་ནམ་ཅིག་བལྟ་ནི་མི་འོང་ལགས། ང་བཅས་རའི་ཚད་གཞི་ཡོད་ལགས། ཁྱད་ཆོས་ཚང་ག་ར་ཚང་དགོ་པས། དེ་ལས་མི་ད་ང་བཅས་རའི་མི་གིས་ད་ཉམ་ཆུང་ཅིག་ལུ་རྐྱངམ་ཅིག་བལྟ་སྟེ་འབད་བ་ཅིན་འདི་གིས་ད་ཉམས་མི་ལང་ཟེར་ཞུ་ནི་ལགས། འདི་གིས་ད་ང་བཅས་ལུ་མི་སེར་དང་རྒྱལ་ཁབ་ལུ་ཆ་མེད་གཙོ་གཙོ་ར་ཉམ་ཆུང་ལས་རྩ་འདི་གོམས་འདྲིས་སྦེ་འོང་ཞིནམ་ལས་ལགས། མར་ལས་འབད་བ་ཅིན་གོམས་འདྲིས་སྦེ་ལས་ལགས། གོམས་འདྲིས་སྦེ་འོང་ཞིན་ན་མི་གིས་ད་གོམས་འདྲིས་སྦེ་འོང་ཞིན་ན་ཁོ་ར་གིས་ཏེ་ཤེས་ཚད་ཅིག་དགོ་པས་པ་ལགས། ད་ཤེས་ཚད་ཅིག་མེད་ཞིནམ་ལས་ད་སྐྱིད་སྡུག་རྐྱངམ་ཅིག་ཁོང་ར་ཉམ་ཆུང་ཅིག་ཨིན་ཟེར་བ་ཅིན་འདི་ཡང་མི་བཏུབ་ཞུ་ནི་ལགས། ག་ར་མཁས་མཆོག་ཚང་དགོ་ཞུ་ནི་ལགས། ཏེ་འོང་ཉམ་ཆུང་ཨིན། ཉམ་ཆུང་ལས་ཏེ་གོམས་འདྲིས་སྦེ་འོང་ཞིནམ་ལས་ཡར་ལུ་ཤེས་ཚད་དགོ། ཤེས་ཚད་ལྟ་རྒྱ་མཐོང་རྒྱ་ཅིག་ཡང་དགོ་ཞུ་ནི་ལགས། ད་ཨ་ནི་ལྟ་རྒྱ་མཐོང་རྒྱ་ཅིག་ཡོདཔ་ཙམ་ཅིག་གིས་མི་བཏུབ་ཟེར་ཞུ་ནི། ལྕོགས་ར་ལྕོགས་གྲུབ་མི་སེར་ལུ་ཕན་པའི་གི་ཏེ་ཨ་ནི་བཟུམ་མི་ལུ་ཕན་པའི་གི་ཕྱག་ལཱ་མཛད་ཚུགས་མི་ཅིག་ལུ་ཏེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཞུ་ནི། ལགས། གཙོ་བོ་ར་ད་ང་གིས་ད་ལྟོ་གོ་སྐབས་ཐོབ་ད་ལུ་ད་ང་བཅས་ཀྱི་ད་མི་མང་ལུ་ད་མི་སེར་ལུ་ཞུ་བཞག་དགོ་པས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ནམ་ར་འབད་རུང་ད་ད་ལྟོ་གི་སློབ་དཔོན་གྱིས་གསུངས་དོ་བཟུམ་ཅིག་ར་ཨིན། ད་ནཱ་མི་ལ་ལུ་ཅིག་ང་བཅས་ར་ཚོགས་ཀྱི་ལྷག་ནི་འདི་ལས་མི་ང་ཉམ་ཆུང་ཨིན་ཟེར། ཏེ་ང་ཁྱོད་ལུ་ཆ་རོགས་འབད་ཚུགས་ཟེར། ཆ་རོགས་འབད་ག་དེ་འབད་རུང་འབད་ཚུགས་ཟེར། ད་གསུང་ནི་འདི་གསུང་ཐོན་ཁོང་གིས་ད་ཚོགས་རྒྱན་ཐོབ་ནི་འདི་ལས་ག་བཟུམ་ར་གནས་སྐབས་ཅིག་སྟོན་འོང་ལགས། ད་ཨིན་ཞུ་འབད་རུང་ད་ང་བཅས་ར་གི་མི་སེར་ཡོངས་ཀྱིས་མཁྱེན་དགོཔ་འདི་ག་དེ་སྨོ་ཟེར་བ་ཅིན་ད་ཁོང་ར་གི་སླབ་མི་འོང་མི་མི་གིས་འདི་ད་མི་ཉམ་ཆུང་ཟེར་ཨིན་ཟེར་སྨོ་ལགས། གཅིག་འདི་ཉམ་ཆུང་ལུ་འདི་ར་གཞི་བཞག་སྟེ་འདི་ཁག་ཆེ་དགོ་པས་ལགས། དེ་ལས་གཅིག་འདི་ཏེ་ཁོང་ར་གི་ཤེས་ཚད་ཀྱི་ཐད་ལས་འབད་ཞུ་ལགས། ཉམས་མྱོང་ལགས། དེ་ལཱ་འབད་ཚུགས་ག་མི་ཚུགས་ག་འདི་ག་དེ་འབད་ན་ཤེས་ཚད་ཀྱི་ཐད་ལུ་ག་ར་ད་ང་བཅས་མཁས་དབང་ཟེར་སླབ་མས་སྨོ་ལགས། ཨ་ནི་ཅིག་ཤེས་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་མི་སེར་ཡོངས་ཀྱིས་ག་ར་འབད་རུང་ད་ནམ་ར་འབད་རུང་ང་བཅས་ཀྱིས་ད་འདི་ནམ་ཅིག་གི་ཚེ་ང་བཅས་ར་གི་ད་སྤྱིར་བཏང་ལུ་ང་ཨ་ནི་སྦེ་ད་ཞུ་འགྱོ་མས། ད་འདི་ནམ་ཅིག་གི་ཚེ་ད་ཉམ་ཆུང་ཉམ་ཆུང་ཟེར་སྦེ་ད་ཉམ་ཆུང་གིས་སྦེ་ད་ད་ཨ་ནི་ཚོགས་རྒྱན་ལྷག་ནི་བཟུམ་སྦེ་ཡང་ཚོར་ནི་ཉེན་ཁ་ཡང་སྦོམ་ཅིག་འདུག། ད་ཨ་ནི་འབདཝ་ད་ལུ་ད་ཉམ་ཆུང་རྐྱངམ་ཅིག་མེན་ཞིན་ན་ད་ང་བཅས་ཉམ་ཆུང་མེན་ཞིན་ན་ལྕོགས་གྲུབ་འདི་ལྕོགས་གྲུབ་འདི་ཡང་བལྟ་དགོཔ་འདི་ཡང་གནམ་མེད་ས་མེད་ཁག་ཆེ་ཞུ་ནི། ལགས། འདི་དང་འབྲེལ་སྦེ་ཏེ་ང་ར་གིས་ད་གསོལ་འདེབས་ཅིག་ད་ཞུ་དགོ་པས་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ལགས། ང་བཅས་གསོལ་འདེབས་ཀྱི་ལྟག་མ་གོ་སྐབས་ཅིག་ཕུལ་གེ་ལགས། ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ལགས། ད་མ་པ་ང་བཅས་ར་ད་རེས་འདི་བཟུམ་གྱི་བཙག་འཐུ་དང་འདི་ཚུ་ནང་ལུ་ཕར་བཅའ་མར་གཏོགས་མི་མང་ཤོས་ཏེ་ན་གཞོན་ཨིན་མས། ཏེ་ལ་ལུ་ཅིག་མཐོ་རིམ་ཤེས་ཚད་མཐར་འཁྱོལཝ་ཅིག་འོངམ་མས། ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་ཁང་འདི་ཏེ་དབུ་འཕང་མཐོ་བའི་ཚོགས་ཁང་ཅིག་ཏེ་ཁྲིམས་བཟོ་དང་ཏེ་བསྐྱར་ཞིབ་ཀྱི་ཚོགས་ཁང་ལྟེ་བ་ཅིག་མས། ཨ་ནི་འབདཝ་ད་ལུ་ང་བཅས་ར་ད་ཕྲང་སྟེ་ར་ཞུ་དགོ་ལགས། ད་ན་གཞོན་ཏེ་ནཱ་བུ་བཟུམ་སྦེ་ད་ང་བཅས་ར་མཐོ་རིམ་ཤེས་ཚད་མཐར་འཁྱོལཝ་ཅིག་འདི་ནང་བཅའ་མར་གཏོགས་མི་འདི་གིས་ང་བཅས་ཀྱི་ཁྲིམས་བཟོ་དང་འདི་ཚུ་ནང་ལུ་ཕར་ག་དེ་སྦེ་ཅིག་ཏེ་ཁོ་རའི་ཁ་ཐུག་ལས་ད་འདི་ནང་ལུ་ཏེ་ཚོགས་ཁང་འདི་ནང་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་ཚུགསཔ་ག་ལྷན་ཐབས་ཅིག་ག་དེ་སྦེ་འབད་ཚུགས་ག་ཟེར་ང་བཅས་མི་གིས་དོགས་པ་ཆགས་ནི་མས། ང་བཅས་ར་གིས་ར་འབད་རུང་འདི་མནོ་བསམ་དེ་སྦེ་བཏངམ་མས་ལགས། འདི་ནང་ལུ་མི་གནམ་མེད་ས་མེད་ཏེ་ན་ཚོད་ཁུག་ཁུགཔ་ཉམས་མྱོང་ཡོད་མི་ཨ་ནི་བཟུམ་དགོ་དོ་བཟུམ་སྦེ་ཚོརཝ་མས་ལགས། ཁྱོད་རའི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ཨ་ནི་ཅིག་ལགས། ད་སྤྱིར་བཏང་ང་བཅས་ཀྱིས་ཕྲང་སྦེ་ཞུ་དགོ་ལགས། མ་པ་ན་གཞོན་འདི་ཚུ་གིས་ད་འབད་མ་ཚུགས་འབད་མི་ཚུགས་ཟེར་མི་འདི་དཔེ་མི་སྲིད་ཞུ་ནི་ལགས། འབད་ཚུགས་ར་འབད་ཚུགས། ད་ཉམས་མྱོང་ཡོད་མི་འདི་ཡང་མ་པ་དགོཔ་འདི་ཡང་ཁག་ཆེ་བས་ལགས། ཨིན་རུང་ང་བཅས་དཔྱེ་གཏམ་ནང་ལས་སླབ་ནི་ལགས། ང་བཅས་མི་དབང་མངའ་བདག་རིན་པོ་ཆེ་བཀའ་ག་དེ་སྦེ་གནངམ་ཟེར་བ་ཅིན་ང་བཅས་མི་གིས་འབད་མ་ཚུགསཔ་འདི་མེད་ལགས། འགན་ཁུར་བཀལཝ་དང་མ་བཀལཝ་འབདཝ་དང་མ་འབདཝ་ཁྱད་པར་ཅིག་ར་ཨིན་ལགས། ལགས། ཕྲང་སྦེ་ཞུ་དགོ་ལགས། ལགས། ད་རེས་ཀྱི་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་མི་ཁོང་གསརཔ་གི་གསརཔ་འདི་བཙག་འཐུ་གྲུབ་མི་ཨིན་ལགས། ཁོང་གིས་འབད་མ་ཚུགསཔ་ཨིན་ན་ཟེར་བ་ཅིན་འདི་དཔེ་མི་སྲིད་ཞུ་ནི་ལགས། འབད་ཚུགས་ར་ཚུགས། འགན་ཁུར་བཀལཝ་དང་མ་བཀལཝ་གི་ཁྱད་པར་ཅིག་ར་ཨིན་མས་ཞུ་ནི་ལགས། ལགས། ད་ཨ་ནི་འབད་ནི་འདི་གིས་ང་གིས་ད་ཞུ་མི་འདི་ཨ་ནི་ད་གཙོ་བོ་ར་ཏེ་ང་བཅས་ར་གི་ཉམས་མྱོང་ཡོད་མི་འདི་ཡང་ཁག་ཆེ་ལགས། དེ་ནང་དེ་ལས་ང་བཅས་ར་གིས་ད་ཉམས་མྱོང་ཡོད་ཟེར་བ་ཅིན་རྐྱངམ་ཅིག་ཨ་ནི་སྦེ་ད་འདི་ལུ་བཀལ་བཞག་པ་ཅིན་འདི་གིས་བཏུབ་ག་ཟེར་བ་ཅིན་ང་བཅས་ར་གི་ད་ན་གཞོན་འདི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་འདུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ད་ཉམས་མྱོང་ཡོད་མི་རྐྱངམ་ཅིག་ལུ་ང་བཅས་ར་གིས་ད་བརྩོན་ཤུགས་བསྐྱེད་ད་པ་ཅིན་ང་བཅས་ར་གི་ད་ལྟོ་གསརཔ་ཨ་ནི་མཐོ་རིམ་ཤེས་ཚད་གསརཔ་ཤེས་སྦྱང་ཚུགས་མི་འདི་ཚུ་ལུ་ཨ་ནི་གོ་སྐབས་མིན་འདུག་ཞུ་ནི་ལགས། ཨ་ནི་འབད་ནི་གི་གོ་སྐབས་ཨིན་ཅི་མིན་ཅི་ར་འདྲ་མཉམ་བྱིན་དགོ། ཏེ་ཉམས་མྱོང་ཡོད་མི་འདི་ར་ཁག་ཆེ། ཨིན་རུང་ད་ཁོང་ཡང་ཏེ་ད་གསརཔ་འདི་ཚུ་ལུ་གོ་སྐབས་བྱིནམ་ད་ཁག་ཆེ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཉམས་མྱོང་ཡོད་མི་རྐྱངམ་ཅིག་ལུ་བྱིན་ད་པ་ཅིན་ཉམས་མྱོང་ཡོད་མི་འདི་ཚུ་ནངས་པ་གནངས་ཚེ་ག་དེམ་ཅིག་སྦེ་ཏེ་ཁོང་ར་གིས་ད་གོམས་འདྲིས་སྦེ་ཏེ་ད་གོམས་ཤུགས་སྦེ་ཡར་སོང་པ་ཅིན་ད་གསརཔ་འདི་ཚུ་མར་ལས་གོམས་འདྲིས་འོངམ་ད་ལུ་ཁོང་གིས་འགན་ཁུར་འདི་འབག་ཚུགས་ག་ཟེར་མི་འདི་ལགས། ང་བཅས་ར་གི་དྲི་བ་འདི་ང་བཅས་ར་གིས་བཀོདཔ་ཞུ་ནི་ལགས། ག་ཅི་ཨ་ནི་འབད་ནི་འདི་གིས་ཁོང་གི་ཉམས་མྱོང་ཡོད་མི་འདི་འདི་ལུ་ད་ཁོང་ལུ་ཉམས་མྱོང་ལེན་བཅུག་དགོ་པས་ལགས། ལགས། ན་གཞོན་འདི་ཚུ་ལུ་ཡང་ལགས། ཉམས་མྱོང་ལེན་བཅུག་དགོ་པས་ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་ར་ཚང་སོང་ལགས། ད་ནཱ་གིས་ད་ཅི་བསམ་འཆར་གསུང་ནི་ཡོད་ཟེར་ཏེ་སྐར་མ་གཅིག་ད་ཅི་གོ་སྐབས་ཕུལ་གེ་ལགས། ད་ང་ར་གི་ད་བསམ་འཆར་ཟེར་རུང་འདི་གནམ་མེད་ས་མེད་ཅིག་ཞུ་ནི་ཅིག་མེད། ཏེ་ཨིན་རུང་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་ནང་ལུ་ཨ་ནི་བཟུམ་མའི་བཅའ་མར་གཏོགས་ང་བཅས་ར་གི་ད་ཨ་ནི་བཟུམ་མའི་བཅའ་མར་གཏོགས་ཏེ་རེ་འདུན་ཅན་གྱི་འཐུས་མི་འདི་ཚུ་ག་ར་འདྲཝ་མ་འདྲཝ་ལེ་ཤ་ནཱ་ལས་ཕར་ཏེ་ད་ད་ཅི་ནཱ་སློབ་དཔོན་གྱིས་གསུངས་ཏེ་ད་ཨ་ནི་སྦེ་གསུངམ་ད་ལུ་ད་ང་བཅས་ཀྱིས་གཙོ་བོ་གཙོ་ར་མི་སེར་འདི་ཚུ་མཁྱེན་དགོཔ་འདི་ལགས། གཙོ་བོ་ར་ང་རའི་ག་ཅི་སྨོ་ཅིག་མཁྱེན་དགོཔ་ཟེར་བ་ཅིན་ང་བཅས་ཀྱིས་ཨིན་ཅི་མིན་ཅི་ར་ང་བཅས་ནཱ་བཅར་དགོ་མི་འདི་གཙོ་བོ་ཨིན་ཅི་མིན་ཅི་ར་ང་རའི་ཚོགས་རྒྱན་དགོཔ་ཟེར་མི་འདི་འདི་རྩ་དང་པོ་ལས་ར་མེད་ཞུ་ནི། ལགས་ལགས། ག་ཅི་སྨོ་ཟེར་བ་ཅིན་གཙོ་བོ་གཙོ་ར་ང་བཅས་རའི་མི་གི་ལྕོགས་གྲུབ་ལགས། ཡོན་ཏན་ཁོ་ར་ཉམས་མྱོང་ ག་དེ་སྦེ་ཡོདཔ་ཨིན་ན་མི་འདི་ཚུ་གིས་ཏེ་ཨིན་ཅི་མིན་ཅི་ར་ཤེས་དགོཔ་འདི་ཁག་ཆེ་ཞུ་ནི། ད་ཨ་ནི་འབད་ནི་འདི་གིས་ད་ང་བཅས་ར་གི་ནཱ་ལུ་ད་རིས་ཀྱི་ད་ངོ་སྤྲོད་ཀྱི་ལས་རིམ་འདི་ཏེ་ཨ་ནི་བཟུམ་ཅིག་ནཱ་ལུ་ད་བཅར་དགོ་མི་འདི་གཙོ་བོ་གཙོ་ར་མི་སེར་འདི་ཚུ་གིས་ཏེ་ང་བཅས་ཤེས་ཚད་དང་ཡོན་ཏན་ཉམས་མྱོང་ད་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་ནི་ན་མི་སེར་ལུ་ག་དེ་ཕན་ཐོགས་ནི་ན་ཤེས་ཚུགས་ནི་འདི་ལས་ཨིན། ཨ་ནི་འབདཝ་ད་ལུ་གཙོ་བོ་གཙོ་ར་ང་བཅས་ར་གི་མི་སེར་འདི་ཚུ་ལུ་གདམ་འཐུ་ལགས་གདམ་འཐུ་ལེགས་ཤོམ་ཐོབ་ནི་འདི་གིས་ཐོབ་ནི་གི་དོན་ལས་ང་བཅས་ཀྱིས་ནཱ་བཅར་མི་འདི་སྦེ། ཨ་ནི་འབདཝ་ད་ལུ་ཏེ་ད་ལས་ཕར་འབད་རུང་མི་སེར་འདི་ཚུ་གིས་ཏེ་ལྕོགས་གྲུབ་ཡོད་མི་འདི་ར་ཏེ་ད་གདམ་ཁ་རྐྱབ་ནི་འདི་གནམ་མེད་ས་མེད་གལ་ཆེ་ཤོས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ནཱ་གིས་དུས་ཚོད་བཏོན་བྱོན་གནང་མི་འདི་ལུ། ལགས་ད་ང་བཅས་དངོས་མཐོང་དྲི་ལན་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ད་ནཱ་ལས་མར་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མེད། ད་ང་བཅས་ཀྱིས་ཏེ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལས་རིམ་ཕུལ་ནི་འདི་ད་རིས་ལས་འགོ་བཙུགས་པས་ལགས། ད་ད་ལས་ཕར་ང་བཅས་ཀྱིས་འཕྲོ་མཐུད་དེ་ར་ཕུལ་འོང་། ད་འདི་ནང་ལུ་ཏེ་ང་བཅས་ཧ་ལམ་ཐོ་བཀོད་མང་ཧེང་བཟུམ་ཅིག་གྲུབ་སྟེ་ད་ལས་ཕར་གཞན་མི་ཐོ་བཀོད་མ་འབད་མི་ཚུ་གི་ཁ་ཐུག་ལས་ང་བཅས་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། ད་ཞུ་ནི་ར་ཟེར་རུང་ཏེ་ང་བཅས་ཀྱི་ལས་རིམ་འདི་ད་ད་རིས་ང་བཅས་ནཱ་ལས་དངོས་མཐོང་སྦེ་བཏང་དོ། ཏེ་ནངས་པ་ད་རུང་ང་བཅས་རྒྱང་བསྒྲགས་དང་པ་ནང་ལུ་ཏེ་དྲོ་པ་བཏང་འོང་། དེ་བཟུམ་སྦེ་རྒྱང་མཐོང་གཉིས་པ་ནང་ལུ་ཏེ་ང་བཅས་ཕྱི་རུ་ཆུ་ཚོད་5་ལས་ད་འདི་ལས་རིམ་འདི་ལོག་སྟེ་ར་ང་བཅས་ཀྱིས་འདི་སྒང་ད་རུང་ལོག་སྟེ་ང་བཅས་བསྐྱར་ཞུ་སྦེ་བཏང་འོང་ཟེར་ཞུ་ནི། ཏེ་དེ་སྦེ་ལོག་ཅི་ལོག་ཅི་བཏང་དགོ་མི་འདི་གཙོ་བོ་ར་ང་བཅས་ཏེ་ད་ལྟོ་ང་བཅས་ར་ནཱ་དང་འདོད་ཅན་གྱི་མི་ངོམ་གིས་ཞུ་དོ་བཟུམ་སྦེ་ཨིན། ཏེ་འདི་ང་བཅས་ར་མི་ལུ་ངོ་སྤྲོད་དང་ཏེ་མི་གི་ལྕོགས་གྲུབ་འདི་ཚུ་ཏེ་ག་དེ་སྦེ་ཨིན་ན་ད་རང་གི་གདམ་ཁ་ཐོབ་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི། ད་མཇུག་ར་ད་ང་བཅས་ཀྱིས་ད་ལས་རིམ་འདི་ཚུ་ཏེ་ནཱ་ལས་མར་ང་བཅས་ཀྱིས་གོ་རིམ་བཞིན་དུ་ར་ཕུལ་འོང་། དེ་ནང་ལུ་ཏེ་གཞན་མི་ཚུ་གི་ཁ་ཐུག་ལས་རྒྱབ་སྐྱོར་ག་དེ་དྲག་དྲག་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ།